ཡ་རིག་པ་སྒྲིམ་མོ། གསེར་མ་རན་པའི་ནངས་པ་གསན་ནི་ཤོ། ལགས་སོ། ང་བཅས་འབྲུག་མི་ག་ར་ལུ་ང་ནམ་མཁའི་སྙིང་པོ་གི་ཁ་ཐུག་ལས་སྐུ་གཟུགས་བཟང་པོ་ཞུ་དོ། ད་རིས་ནངས་པ་ང་བཅས་ར་གཞུང་གི་བཀའ་རྒྱ་གནང་དོ་བཟུམ་སྦེ་མི་སེར་ག་ར་གིས་རང་དོན་རང་གཅེས་ཀྱི་ཐོག་ལས་རང་རང་སོ་སོ་གི་ཁྱིམ་ནང་ལུ་ལེགས་ཤོམ་སྦེ་བཞུགས་ཏེ་བཀའ་དྲིན་བསྐྱང་གནང་ཞུ་ནི། ཡར་མར་བཤལ་ཏེ་མ་བྱོན་པར། དེ་ལས་གསོ་བ་གི་སློབ་སྟོན་གནང་དོ་བཟུམ་སྦེ་ལགཔ་འཁྲུ་ནི་ལ་སོགས་པ་གཙང་སྦྲ་འཕྲོད་བསྟེན་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་མཛད་གནང་ཞུ་ནི། དེའི་ཐོག་ལུ་ཏེ་ང་བཅས་ར་གི་བློ་བླ་མ་དཀོན་མཆོག་གསུམ་ལ་གཏད་ཞིནམ་ལས་སངས་རྒྱས་སྨན་བླ་གི་གཟུངས་སྔགས་དང་རི་ཁྲོད་ལོ་མ་འཇོམས་མའི་གཟུངས་སྔགས་བཛྲ་གུ་རུ་ལ་སོགས་པ་རྩ་འགེངས་ཏེ་བགྲངས་སྦེ་ཨ་ནེ་སྦེ་མཛད་གནང་ཞུ་ནི། ལགས་སོ་བཀའ་དྲིན་ཆེ། ཡ་ཨའི་ཏེན་འབྲུག་པ་ཆོས་གྲོགས་པ་དང་སྦྱིན་བདག་པ་ལྟོ་ཚང་པ་ཐམས་ཅད་རང་ཨོམ་ཐི་ནོང་ངམ་ཆེ་ཨའི་ཏེན་སེ་བ་པུར་སྐྱེན་གྱི་ལ་ནི་འཛམ་བུ་གླིང་ང་ནང་ཀ་ནད་འགོས་ནད་ཀོ་རོ་ན་བཱའི་རཱསི་ཨ་ནི་ཐུར་ཤེག་པ་ཁེ་པོ་ཨོམ་ཐ་འབྲུག་ཀ་བོ་ཤེག་པ་ཅག་གི་བ་ལ་ཨོ་ཐ་དེ་ཨོ་ཐ་ཤེག་པའི་ཀ་གང་ཀ་ལ་ནི་ཕའི་ནང་ཀ་ཆོ་བ་རང་དྲག་པས། ཨ་ནི་གཞུང་གི་གསུང་ལ་ནི་ཕའི་ནང་ཀ་ར་བཞུགས་པ་དྲག་པས་ལ་ན་ཨའི་བ་ཐམས་ཅད་རང་བཀའ་དྲིན་ཆེ། སྐུ་གཟུགས་བཟང་པོ། ང་གསུང་སྒྲོས་རིན་པོ་ཆེ་ཞུ་ད་སེམས་དང་ད་སེམས་ཡོན་པ་ལེགས་དུས་ཚོད་ཚད་ན། གནས་གཞི་འཚུབ་དྲགས་ཏེ་ནག་པོ་ནས་བསྟན་འཛིན་ཉེར་སྒམ་པོ་རང་པོ་རང་སེམས་གཉེན་ཉེ་བོ་ད་ལྟོ་ཚང་སྒམ་པོ་རང་པོ་རང་ཟབ་ཟབ་མཛད་གནང་ང་ཡ་བོ་ཞུ་ད་སེམས། ཨོ་རྒྱན་གུ་རུ་རིན་པོ་ཆེ་སངས་རྒྱས་སྨན་བླ་ངང་མོ་ནས་གསོལ་བ་བཏབ། གཙང་སྦྲ་འཕྲོད་བསྟེན་ཨ་རྟག་དྲག་དྲག་བརྩེགས་སྐར་ཅང་ཡ་བོ་ཞུ་ད་བ་རེ་ལ། འོ་ལགས། ཏེ་ང་ར་གི་མིང་འདི་ཡོད་ཅིན་ངེའི་མིང་ལུ་ཀ་ཐོག་སི་ཏུ་ཟེར་སླབ་ཨིན་ལགས། ཏེ་ད་རིས་ང་ནཱ་གདོང་ཁར་ཐོན་དགོ་པའི་དོན་དག་འདི་ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་འཛོམས་པ་གླིང་དུ་དེ་ནས་ག་ནི་བ་འཚུབ་ཆེན་གྱི་ནད་ཏེ་ཀོ་བིཌ་19་གི་དཀའ་ངལ་སྤྲོད་པའི་གི་དུས་ཚོད་ཅིག་ཨིན་པས་ལགས། ཏེ་དེ་མ་ཚད་ད་ནད་འདི་ནཱ་ང་བཅས་ར་འབྲུག་རྒྱལ་ཁབ་ནང་ལྷོད་ཚར་ནུག་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ནད་ལུ་སྨན་མེད་དེ་འབད་རུང་འདྲ་གསོ་བའི་ལྷན་ཁང་ཁ་ཐུག་ལས་བསླབ་བྱ་གནང་གནང་ས་ར་འདུག་ལགས། ཏེ་གནང་བསླབ་བྱ་འདི་ག་ཅི་སྨོ་ཟེར་བ་ཅིན་ང་བཅས་གཙང་སྦྲ་ལུ་བརྟེན་དགོཔ་འདི་གལ་ཆེ་སྦེ་གསུངས་གསུངས་ས་ར་འདུག། དེ་ཨིན་ནི་འདི་གིས་ང་བཅས་ར་ག་ར་གཙང་སྦྲ་ལུ་བརྟེན་ནི་འདི་གལ་ཆེ། ཏེ་གཙང་སྦྲ་ཟེར་ད་ལུ་ང་བཅས་ར་ལགཔ་ཧིང་སངས་ས་སྦེ་འཁྱུ་ནི་འདི་དང་དེ་ལས་མི་དཔུང་འཛོམས་འབད་ས་འདི་ཨིན་ཅི་མིན་ཅི་འཛེམ་གནང་དགོ་ཟེར་ཞུ་ནི། ཏེ་དེ་མ་ཚད་ང་བཅས་ར་ཏེ་འབྲུག་གི་མི་སེར་ག་ར་གིས་ཏེ་ཚོགས་སྡེ་བསོད་ནམས་ཀྱི་ཁ་རྗེ་ལུ་བརྟེན་ང་བཅས་ར་གསེར་ཁྲི་ནང་ལུ་བཞུགས་མི་མི་དབང་མངའ་བདག་རིན་པོ་ཆེ་གིས་དེ་ནི་ཐུགས་ཀྱི་ཚ་གྱང་གནང་སྟེ་ཉིན་མཚན་མེན་པར་ཏེ་ང་བཅས་ཀྱི་དོན་དག་ལས་དེ་ནི་ཕྱག་ལཱ་ཐུགས་མ་ཚད་པར་ཕྱག་ལཱ་མཛད་གནང་སྟེ་ཞུ་ནི། དེ་མ་ཚད་ང་བཅས་ར་དེ་ནི་བློན་ཆེན་དབུ་གཙོས་པའི་འབྲུག་གཞུང་གིས་མ་བཏུབ་བཏུབ་སྦེ་ང་བཅས་མི་སེར་ག་ར་ལུ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་ང་བཅས་ར་དེ་ནི་བསོད་བདེ་ཡོད་པའི་རྟགས་མཚན་ཅིག་ཨིན་མས་ཞུ་ནི། ཏེ་ང་བཅས་ག་ར་འབད་མི་སེར་འབད་དེ་འབད་རུང་འདྲ་དེ་ལས་གསོ་བའི་ལྷན་ཁང་གི་བསླབ་བྱ་གསུངས་མི་འདི་ལེགས་ཤོམ་སྦེ་ཉན་ནི་འདི་གལ་ཆེ་ཟེར་ཞུ་ནི་ལགས། ཏེ་ང་ལུ་སླབ་ནི་དམིགས་བསལ་གྱི་ཅིག་ག་ནི་མེད། ད་རེས་འདི་སྦེ་སླབ་ཚུགས་མི་འདི་གནམ་མེད་ས་མེད་དགའ་ཡི་ཞུ་ནི། ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ངེའི་མིང་ལུ་བུམ་ཐང་པད་ཚལ་གླིང་སྤྲུལ་སྐུ་ཟེར་སླབ་ཨིན་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ད་རིས་ང་བཅས་ར་ནད་གཞི་ཀོ་རོ་ན་བཱའི་རཱསི་19་གི་ང་བཅས་འབྲུག་རྒྱལ་ཁབ་མི་ཚུ་ལུ་ཏེ་གསོལ་འདེབས་ཅིག་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གཞུང་དང་སྨན་གྱི་བསླབ་བྱ་ག་གནང་མི་འདི་དེ་ཐུགས་ཁར་བསྣམས་ཏེ་གི་སྦེ་གཟིགས་ཏེ་བཀའ་དྲིན་བསྐྱང་གནང་། རང་རྐྱངམ་གཅིག་གི་དོན་ལུ་མེན་པར་སེམས་ཅན་ཐམས་ཅད་ཀྱི་དོན་ལུ་ཐུགས་བཞེད་གནང་སྟེ་གི་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་གསོལ་འདེབས་ཞུ་དོ་ལགས། སྐུ་གཟུགས་བཟང་པོ་ལགས། ངེའི་མིང་ལུ་ཞེ་ཆེན་རབ་འབྱམས་ཟེར་སླབ་ཨིན་ལགས། ཏེ་ད་ང་ར་ཡང་ད་རིས་ཁམས་ཅིག་བལ་པོ་ལས་ཚུར་འོང་སྟེ་གཞུང་ཞབས་པའི་བཀའ་དང་འཁྲིལ་ཏེ་ནཱ་ཀོ་རན་ཊིན་ནང་ཡོད་ཟེར་ཞུ་ནི་ལགས། ཏེ་ད་ཀོ་བིཌ་19་འདི་གིས་འཛམ་གླིང་ག་ཏེ་ཁྱབ་སྟེ་དཀའ་ངལ་གནམ་མེད་ས་མེད་ཐོནམ་ཨིན་པས། ཏེ་ང་བཅས་ནཱ་ཡང་ད་ལྷོད་པའི་གི་ལོ་རྒྱུས་འདུག་ལགས། ཏེ་ཞབས་དང་གཞུང་གིས་གནམ་མེད་ས་མེད་ཀྱི་ཏེ་ཕྱག་ལཱ་མ་བཏུབ་བཏུབ་སྦེ་མཛད་ནུག། ཏེ་ང་བཅས་མི་སེར་ག་ར་གིས་ཏེ་ཨ་ནི་གི་གསུང་མི་འདི་བཀའ་ལུ་བརྩི་ཞིནམ་ལས་ཏེ་ག་དེ་དྲག་དྲག་ཕྱི་ཁར་མ་བྱོན་པར་ནང་ན་ར་བཞུགས་ཚུགས་པ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕྱི་ཁར་བྱོན་རུང་མི་མང་འཛོམས་ས་ནང་རྩ་དང་སྤུ་ལས་ཏེ་དེ་སྦེ་བྱོན་མ་ད་ཟེར། ཏེ་ཆ་རོགས་ག་ར་ལུ་གསོལ་འདེབས་ཞུ་ཡི་ལགས། ཏེ་དེ་ལས་རང་གི་ལགཔ་འདི་ཁྲེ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 ་འཁྱུ་ནི་འདི་ཁག་ཆེ་ཟེར་ཏེ་གསོ་བ་གི་ནང་ལས་དེ་སྦེ་གསུངམ་ཨིན་པས། ཏེ་ཨ་ནི་བཟུམ་སྦེ་མཛད་ནི་འདི་ཏེ་ང་བཅས་ག་ར་གི་དོན་ལས་ཏེ་ག་དེ་དྲག་དྲག་ཅིག་མཛད་གནང་ཟེར་ངེའི་ཁ་ཐུག་ལས་གསོལ་འདེབས་ཞུ་ཡི་ལགས། བཀའ་དྲིན་ཆེ་ལགས། ཡ་ལྟོ་ཚང་པ་ཨོམ་གི་ཉི་ར་རིག་པ་སྒྲིམ་སྦེ་ཁྱེར་ལ་ན།